གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེ་ལྟར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་དེ་ལ་ལེའུ་10ཡོད་པའི་གི་གྲས་ལས། ད་རེས་ཀྱི་སྐབས་སུ་བབ་པ་ལེའུ་དྲུག་པ་བཟོད་པའི་གི་ལེའུ་འདི་མར་བཤད་པའི་གི་སྐབས་སུ་ཨིན་ཟེར་ཞུ་ནི་ཨིན། དེ་བཤད་པར་བྱ་བ་དེ་ལ་ཡང་བཟོད་པ་བསྒོམ་པར་གདམས་པ་དང་ཇི་ལྟར་བསྒོམ་པའི་གི་ཐབས་ཟེར་ནས་རྣམ་པ་གཉིས་ཡོད་པ་ལས། ད་ད་རེས་ཀྱི་སྐབས་སུ་བབ་པ་དེ་གཉིས་པ་ཇི་ལྟར་བསྒོམ་པའི་གི་ཐབས་བཤད་པ་དེ་ལ་ཡང་མདོར་བསྟན་པ་དང་རྒྱས་པར་བཤད་པ་ཟེར་རྣམ་པ་གཉིས་ཡོད་པ་ལས། སྐབས་སུ་བབ་པ་རྒྱས་པར་བཤད་པའི་སྐབས་དེ་ལ་ཡང་ཁྲོ་བའི་ཡུལ་གྱི་དབྱེ་བ་སྤྱིར་བསྟན་པ་དང་དེ་ལ་ཁྲོ་བ་དགག་པ་ཟེར་ནས་རྣམ་པ་གཉིས་ཡོད། རྣམ་པ་གཉིས་ཡོད་ས་ལས་གཉིས་པ་བཤད་པའི་སྐབས་དེ་ལ་ཡང་མི་འདོད་པ་བྱེད་པ་དང་འདོད་པ་གེགས་བྱེད་པ་ལ་ཁྲོ་བ་དགག་པ་ཟེར་ནས་དོན་ཚན་རྣམ་པ་གཉིས་ཡོད། དང་པོ་བཤད་པའི་སྐབས་དེ་ལ་ཡང་བདག་ལ་ཉེས་པ་བཞི་བྱེད་པ་དང་བཤེས་ལ་ཉེས་པ་བཞི་བྱེད་པ་དང་དགྲ་ལ་ལེགས་པ་བཞི་བྱེད་པ་ལ་ཁྲོ་བ་དགག་པ་ཟེར་ནས་དོན་ཚན་གསུམ་ཡོད། དང་པོ་བཤད་པའི་སྐབས་དེ་ལ་ཡང་བདག་ལ་སྡུག་བསྔལ་བྱེད་པ་དང་བརྙས་སོགས་གསུམ་བྱེད་པ་ལ་ཁྲོ་བ་དགག་པ་ཟེར་ནས་དོན་ཚན་རྣམ་པ་གཉིས་ཡོད། དང་པོ་བཤད་པའི་སྐབས་དེ་ལ་ཡང་སྡུག་བསྔལ་དང་ལེན་གྱི་བཟོད་པ་དང་ཆོས་ལ་ངེས་པར་སེམས་པའི་བཟོད་པ་དང་གནོད་པ་ལ་ཇི་མི་སྙམ་པའི་བཟོད་པ་ཟེར་ནས་དོན་ཚན་གསུམ་ཡོད་ས་ལས། ད་སྡུག་བསྔལ་དང་ལེན་གྱི་བཟོད་པའི་གི་སྐོར་དེ་གོང་དུ་ཞུ་ཚར། ད་ད་རེས་ཀྱི་སྐབས་སུ་བབ་པ་དེ་ཆོས་ལ་ངེས་པར་སེམས་པའི་བཟོད་པ་དེ་བཤད་པའི་སྐབས་དེ་ལ་ཡང་གནོད་བྱེད་ལ་ཁྲོ་བ་དོར་བ་དང་དེ་ལ་མི་རིགས་པ་སྤང་བ་དང་སྐབས་དོན་བསྡུ་བ་ཟེར་ནས་དོན་ཚན་གསུམ་ཡོད། དང་པོ་བཤད་པའི་སྐབས་དེ་ལ་ཡང་གནོད་བྱེད་ལ་རང་དབང་མེད་པས་ཁྲོ་བའི་ཡུལ་དུ་མི་རིགས་པ་དང་རང་དབང་ཡོད་པའི་གནོད་བྱེད་དགག་པ་དོན་བསྡུ་བ་ཟེར་དོན་ཚན་གསུམ་ཡོད། ད་གསུམ་ཡོད་ས་ལས་ཁ་ཙ་གི་བར་ན་ལུ་ད་གནོད་བྱེད་ལ་རང་དབང་མེད་པས་ཁྲོ་བའི་ཡུལ་དུ་མི་རིགས་པ་ཟེར་མི་དེ་གོང་དུ་ཞུ་ཚར་ཡི་ཟེར་ཞུ་ནི་ཨིན། ད་ད་རེས་ཀྱི་སྐབས་སུ་བབ་པ་དེ་རང་དབང་ཡོད་པའི་གནོད་བྱེད་དགག་པ་ཟེར་མི་དེ་མར་བཤད་པའི་གི་སྐབས་སུ་ཨིན་ཟེར་ཞུ་ནི་ལགས། ད་གོང་ལུ་ཡང་ད་ལྟ་རྐྱེན་རྣམས་ཚོགས་པ་དེ་དག་ཀྱང་། བསྐྱེད་པར་བྱ་ཞེས་སེམས་པ་མེད། དེ་སྐྱེད་དེ་ཡང་བདག་སྐྱེད་ཅེས། སེམས་པ་ཡོད་པ་མ་ཡིན་ནོ་ཟེར་བ་སྟོན་འོངམ་ད་ལུ་ད་རང་ལུ་གནོད་པ་དང་གེགས་དང་བར་ཆད་ལ་སོགས་པ་བྱེད་མི་འབད་མི་ག་ར་རང་དབང་མེད་པ་རྐྱེན་རྣམ་པ་སྣ་ཚོགས་པ་ཚོགས་པ་དེ་ལས་བརྟེན་ཏེ་གི་སྦེ་བྱུངམ་ཨིན་ཟེར་བ་ད་བཤད་ཅི་པ་སྨོ་ལགས། དེ་འབད་ནི་དེ་གིས་དེ་རང་དབང་མེད་པའི་གི་གནོད་བྱེད་དེ་ལུ་ཡང་ཙིགཔ་ཟ་དགོཔ་མེད། བཟོད་པ་སྒོམ་དགོ་ཟེར་གསུངམ་ད་ལུ་ད་ལ་ལུ་ཅིག་གི་སེམས་ཁ་ལུ་དོགས་པ་ག་ཅི་ཟཝ་སྨོ་ཟེརཝ་ད་ལུ་ད་གནོད་བྱེད་ལུ་རང་དབང་རྩ་དང་སྤུ་ལས་མེདཔ་བཟུམ་ཅིག་འབད་བ་ཅིན་ད་ལྟ་ཕྱི་རོལ་མུ་སྟེགས་པ་བྲམ་ཟེ་དེ་ཚུ་གིས་འདོད་པའི་གི་གཙོ་བོ་ཟེར་མི་དང་བདག་ཤེས་རིག་གི་སྐྱེས་བུ་ཟེར་མི་དེ་ཚུ་རང་དབང་ཡོད་པའི་གི་གནོད་བྱེད་མེནམ་ཨིན་ན། ཁོང་དེ་ཚུ་རང་དབང་འདུག་མེན་ན་ཟེར། ཨ་ནི་འབདཝ་ད་ལུ་རང་དབང་ཡོད་པའི་གི་གནོད་བྱེད་གཙོ་བོ་ཟེར་མི་དང་བདག་ཤེས་རིག་གི་སྐྱེས་བུ་ཟེར་མི་དེ་ཚུ་འདུག་མེན་ན་ཟེར། ད་ཨ་ནི་གི་དོགས་པ་སྐྱེ་འོངམ་ད་ལུ་དེ་གི་ལན་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས་ད་གཙོ་བོ་ཟེར་མི་དང་བདག་ཤེས་རིག་གི་སྐྱེས་བུ་ཟེར་མི་དེ་ཚུ་ཡང་རང་དབང་དུ་གྲུབ་པའི་གི་གནོད་བྱེད་མེན། རང་དབང་དུ་གྲུབ་པ་ཅིག་རྩ་དང་སྤུ་ལས་མེད་ཟེར་དེ་མར་བསྟན་འོང་པས་ཟེར་ཞུ་ནི་ལགས། ད་དང་པོ་ད་འདི་མ་ཞུ་ཧེ་མ་ལུ་དང་པ་ར་ནཱ་བུ་གིས་མཁྱེན་དགོཔ་ཅིག་ག་ཅི་ཡོད་ཟེར་བ་ཅིན་ད་ལྟ་མུ་སྟེགས་གྲངས་ཅན་པ་མུ་སྟེགས་པ་དེ་ཚུ་གིས་འདོད་པའི་གི་གཙོ་བོ་ཟེར་མི་དང་དེ་ལས་བདག་ཤེས་རིག་གི་སྐྱེས་བུ་ཟེར་མི་དེ་དེ་ཤེས་དགོ་ཟེར་ཞུ་ནི་ལགས། སྤྱིར་བཏང་གྲངས་ཅན་པ་དེ་ཚུ་གིས་ཡང་ཤེས་བྱའི་གི་ཆོས་ཐམས་ཅད་25ལུ་ཕར་བགོ་བཤའ་རྐྱབ་ཞིནམ་ལས་དེ་དེ་སྦེ་འདོད་ནི་ཡོད། ཤེས་བྱའི་གི་ཆོས་25ཡོད་ས་ལས་ད་ལྟོ་ཤེས་དགོཔ་དེ་གཙོ་བོ་ཟེར་མི་དེ་དང་བདག་ཤེས་རིག་གི་སྐྱེས་བུ་ཟེར་མི་དེ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ནཱ་བུ་ལུ་གཙོ་བོ་ཟེར་མི་དང་བདག་ཤེས་རིག་གི་སྐྱེས་བུ་ཟེར་མི་དེ་ཁོང་ཆ་ཁྱབ་ཀྱིས་ག་དེམ་ཅིག་ལུ་འདོདཔ་ཨིན་ན་ད་འདི་གི་སྐོར་ལས་དུམ་གྲ་ཅིག་མར་ཞུ་གེ་ཟེར་ཞུ་ནི། ད་དང་པོ་དེ་གཙོ་བོ་ཟེར་མི་དེ་ཨིན་པས། གཙོ་བོ་ཟེར་མི་དེ་ཁོང་ཆ་ཁྱབ་ཀྱིས་ག་དེ་སྦེ་འདོདཔ་སྨོ་ཟེར་བ་ཅིན་བྱེད་པ་པོ་ཡིན་པ། དེ་ལས་རྟག་པ་ཡིན་པ། གཅིག་པུ་ཡིན་པ། དེ་ལས་ཡུལ་ཁོ་ན་ཡིན་པ། སྣོད་བཅུད་ཀྱི་སེམས་ཅན་ཐམས་ཅད་ལ་ཁྱབ་པ། ཡོན་ཏན་གསུམ་ཆ་མཉམ་པ། ཨ་ནི་བཟུམ་གྱི་ཁྱད་ཆོས་དྲུག་དང་ལྡན་པ་ཅིག་ལུ་ཏེ་ད་གཙོ་བོ་ཟེར་དེ་སྦེ་འདོད་པས་ཟེར་ཞུ་ནི་ལགས། དེ་ལས་བདག་ཤེས་རིག་གི་སྐྱེས་བུ་ཟེར་མི་དེ་ཡང་ཤེས་པའི་གི་ངོ་བོ་ཡིན་པ། བྱེད་པ་པོ་མ་ཡིན་པ། རྟག་པ་ཡིན་པ། ལོངས་སྤྱོད་པ་པོ་ཟ་བ་པོ་ཡིན་པ། ཡོན་ཏན་གསུམ་མེད་པ། འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ལ་ཁྱབ་པ། དེ་ནས་ཆ་ཤས་དང་བྲལ་བའི་གི་གཅིག་པུ་ཡིན་པ། ཐོག་མ་དང་ཐ་མ་མེད་པའི་གི་རང་བཞིན་ཅན་ཡིན་པ། ད་ཨ་ནི་དོན་ཚན་རྣམ་པ་བརྒྱད་དང་ལྡན་པའི་ཅིག་ལུ་ཡང་བདག་ཤེས་རིག་གི་སྐྱེས་བུ་ཟེར་ཁོང་ཆ་ཁྱབ་ཀྱིས་དེ་སྦེ་འདོདཔ་མས་ཟེར་ཞུ་ནི་ལགས། ད་ཨ་ནེམ་ཅིག་གི་ཁྱད་ཆོས་ད་ཨ་ནེམ་མ་འདྲཝ་མ་འདྲཝ་ལེ་ཤ་ཡོད་ས་ལས་དང་པོ་གཙོ་བོ་ཟེར་མི་དེ་ཨ་ནི་གི་ནང་ན་ལུ་ད་ལྟོ་ཁྱད་ཆོས་གཙོ་བོ་ཟེར་མི་དེ་ཁྱད་ཆོས་དྲུག་དང་ལྡན་པ་ཅིག་བཤད་འོངམ་ད་ལུ་ནཱ་བུ་གི་ཐུགས་ཁར་བསྣམ་དགོཔ་དེ་ག་ཅི་ཡོད་ཟེར་བ་ཅིན་གཙོ་བོ་ཟེར་མི་དེ་ཁོང་ཆ་ཁྱབ་ཀྱིས་རྟག་པ་འགྱུར་བ་མེད་པ་ཅིག་ལུ་འདོད་པས་ཟེར་མི་དེ་ཏེ་ནཱ་བུ་གི་ཐུགས་ཁར་བསྣམས་ཏེ་གི་བཀའ་དྲིན་བསྐྱང་གནང་། ག་ཅི་སྦེ་ཟེརཝ་ད་ལུ་ད་ཨ་ནཱ་ལས་མར་བཤད་འོངམ་ད་ལུ་གཙོ་བོ་དེ་རྟག་པ་མ་ཡིན་པའི་སྐོར་ཅིག་དང་རྟག་པ་དང་འབྲེལ་བ་ཡོད་པའི་གི་སྐོར་ལས་ཅིག་མར་ཐོན་འོང་། དེ་འབད་ནི་གིས་ཁོང་ཆ་ཁྱབ་ཀྱིས་གཙོ་བོ་ཟེར་མི་དེ་རྟག་པའི་གི་ཆོས་ཅིག་ལུ་འདོད་པས་ཟེར་མི་དེ་ནཱ་བུ་གི་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། འོང་ཡ། ད་ཨ་ནཱ་ལས་མར་ད་བཤདཔ་མས། གཙོ་བོ་ཞེས་བྱར་གང་འདོད་དང་། བདག་ཅེས་བཏགས་པ་གང་ཡིན་པ། དེ་ཉིད་དང་ནི་འབྱུང་བྱ་ཞེས། ཆེད་དུ་བསམས་ཤིང་བྱུང་བ་མེད། མ་སྐྱེས་དཔེར་ན་དེ་མེད་ན། དེ་སྲིད་སྐྱེ་བར་འདོད་པ་གང་ཟེར། ད་ཨ་ནི་ཤོ་ལོ་ཀ་གཅིག་དེ་གིས་དང་པོ་བདག་དང་གཙོ་བོ་ད་ཐུན་མོང་དུ་དགག་པ་དེ་ཨིན་པས། དང་པོ་བདག་དང་གཙོ་བོ་ཐུན་མོང་དུ་དགག་པ། བདག་རྟག་པ་བྱེ་བྲག་ཏུ་དགག་པ་ཟེར་རྣམ་པ་གཉིས་ཡོད་པ་ལས་ད་གཙོ་བོ་དང་བདག་གཉིས་པོ་དེ་མར་ཐུན་མོང་དུ་གཅིག་ཁར་སྦེ་ཏེ་ཕར་བཀག་བཞག་མི་གི་སྐོར་དེ་མར་སྟོནམ་མས། ད་འདི་ནང་ལུ་ག་ཅི་སྟོནམ་སྨོ། གཙོ་བོ་ཞེས་བྱ་གང་འདོད་དང་ཟེར་ག་ལས། ད་ཕྱི་རོལ་མུ་སྟེགས་པ་གྲངས་ཅན་པ་དེ་ཚུ་གིས་ཟེར་ན་ཡང་འདྲ། མུ་སྟེགས་པ་དེ་ཚུ་གིས་གཙོ་བོ་ཟེར་མི་ཅིག་ག་དེ་སྦེ་འདོད་དེ་གི་སྦེ་ཟེར་ཅི་རུང་གཙོ་བོ་ཟེར་མི་ཅིག་འདོད་པ་དེ་དང་ཟེརཝ་མས། ད་བདག་ཅེས་བཏགས་པ་ཟེར་ག་ལས་བདག་ཟེར་མི་ཅིག་ཕར་བཏགས་བཞག་པ། ཨ་ནི་དེ་ཟེརཝ་མས། བདག་ཅེས་བཏགས་པ་གང་ཡིན་པ་དེ་ཉིད་ཟེར། ཨ་ནི་དེ་གཙོ་བོ་ཟེར་མི་དེ་དང་བདག་ཤེས་རིག་གི་སྐྱེས་བུ་ཟེར་མི་དེ་ཉིད། བདག་ནི་འབྱུང་བྱ་ཞེས་ཟེར་ག་ལས་ང་ཟེར་མི་བདག་ནི་དེ་ག་ལས་གཙོ་བོ་ང་། བདག་ཤེས་རིག་གི་སྐྱེས་བུ་ང་ཟེར། བདག་ནི་ཟེར་བ་གཉིས་ཆ་ལུ་སྦྱར་ནི། གཙོ་བོ་ང་། བདག་ཤེས་རིག་གི་སྐྱེས་བུ་ང་ནི་ཟེར། འབྱུང་བྱ་ཞེས་ཟེར་ག་ལས་ད་སེམས་ཅན་གཞན་ལུ་ཡང་གནོད་པ་ལ་སོགས་པ་བསྐྱེད་པའི་གི་ཆེད་དུ་ལུ། འབྱུང་བྱ་ཞེས་ཆེད་དུ་བསམས་ཤིང་བྱུང་བ་མེད་ཟེར་ག་ལས་ཨ་ནི་གཞན་ལུ་གནོད་པ་བསྐྱེད་པའི་གི་དོན་དུ་ལུ་ཨིན་ཟེར་མནོ་བསམ་བཏང་ཞིནམ་ལས་ཁོང་ཆ་ཁྱབ་ཏེ་འབྱུང་བ་ཅིག་རྩ་དང་པོ་ལས་ར་མེད་ཟེརཝ་མས། ག་ཅི་སྦེ་ཟེརཝ་ད་ལུ་གཙོ་བོ་ཟེར་མི་དང་དེ་ལས་བདག་ཤེས་རིག་གི་སྐྱེས་བུ་ཟེར་མི་དེ་ཚུ་མ་སྐྱེས་པར་ན་དེ་མེད་ན་ཟེར་ག་ལས་ཏེ་ཁོང་ཆ་ཁྱབ་རྒྱུ་རྐྱེན་ལས་མ་སྐྱེས་པ་རྟག་པ་ཨིན་པས་མེན་ན་ཟེརཝ་མས། ཁྱོད་ར་ཚུ་གིས་གཙོ་བོ་ཟེར་མི་དང་བདག་ཤེས་རིག་གི་སྐྱེས་བུ་ཟེར་མི་དེ་རྟག་པ་ཅིག་ལུ་འདོདཔ་མས། ཨ་ནི་འབདཝ་ད་ལུ་ད་གཙོ་བོ་ཟེར་མི་དེ་དང་བདག་ཤེས་རིག་གི་སྐྱེས་བུ་ཟེར་མི་དེ་དང་པོ་ལས་ར་མར་འབྱུངམ་ད་ལུ་ཏེ་ད་ང་གཞན་ལུ་གནོད་པ་བསྐྱེད་དགོ་པས་ཟེར་མནོ་བསམ་བཏང་ཞིནམ་ལས་འབྱུང་བ་ཅིག་རྩ་དང་པོ་ལས་མེད་ཟེར། ག་ཅི་སྦེ་ཟེརཝ་ད་ལུ་ད་མ་སྐྱེས་པ་རྟག་པ་ཨིན་པས་མེན་ན་ཟེརཝ་མས། མ་སྐྱེས་པར་ན་དེ་མེད་ན་ཟེར། ཨ་ནི་མ་སྐྱེས་པ་ལུ་བརྟེན་ཏེ་གཙོ་བོ་ཟེར་མི་དེ་དང་བདག་ཤེས་རིག་གི་སྐྱེས་བུ་ཟེར་མི་དེ་རང་བཞིན་གྱིས་གྲུབ་པ་བདེན་པར་གྲུབ་པ་ཅིག་རྩ་དང་པོ་ལས་མིན་འདུག་ཟེརཝ་མས། དེ་མེད་ན་ཟེར། མ་སྐྱེས་པར་ན་དེ་མེད་ན། ཁོང་ཚུ་རྒྱུ་དང་རྐྱེན་ལས་མ་སྐྱེས་པ་ལུ་བརྟེན་ཏེ་གི་སྦེ་བདག་ཤེས་རིག་གི་སྐྱེས་བུ་ཟེར་མི་དང་གཙོ་བོ་ཟེར་མི་གཉིས་པོ་དེ་མེད་པ་ཅིན་ཟེརཝ་མས། དེ་ཚེ་སྐྱེ་བར་འདོད་པ་གང་། ཨ་ནི་ཁོང་ཆ་ཁྱབ་མེད་པར་འདོད་པའི་གི་དེའི་ཚེ་ན་སྐྱེ་བར་འདོད་པ་གང་ཟེར་ག་ལས། དེ་ནི་ད་གཞན་ལུ་གནོད་པ་བསྐྱེད་ནི་གི་དོན་དུ་ལུ་དེ་ནི་གནོད་པ་བསྐྱེད་དགོ་པས་ཟེར། ཡང་ཅིན་གནོད་པ་བསྐྱེད་ནི་གི་དོན་དུ་ལུ་ང་བསྐྱེད་དགོ་པས་ཟེར་བའི་ལ་སོགས་པའི་གི་དེ་འདོད་པ་དེ་ག་དེ་སྦེ་འཐད་ནི་སྨོ། དེ་མི་འཐད། ཨ་ནི་འབད་ནི་དེ་གིས་གཙོ་བོ་ཟེར་མི་དང་བདག་ཤེས་རིག་གི་སྐྱེས་བུ་ཟེར་མི་དེ་ཚུ་གཞན་ལུ་གནོད་པ་བསྐྱེད་པ་གནོད་པ་རྐྱབ་མི་བར་ཆད་རྐྱབ་མི་རང་དབང་དུ་གྲུབ་པའི་གི་ཆོས་ཅིག་རྩ་དང་པོ་ལས་ར་མེན་ཟེརཝ་མས། ག་ཅི་སྦེ་ཟེརཝ་ད་ལུ་གཙོ་བོ་ཟེར་མི་དང་བདག་ཤེས་རིག་གི་སྐྱེས་བུ་ཟེར་མི་དེ་སྐྱེ་བ་མིན་འདུག་ཟེར། སྐྱེ་བ་མེད་པ་ཅིག་མེད་ཟེར། དཔེར་ན་མོ་གཤམ་གྱི་བུ་དང་རི་བོང་གི་རྭ་དང་ནམ་མཁའ་གི་མེ་ཏོག་བཟུམ་སྦེ་ཨིན། ཨ་ནི་སྦེ་ཨིནམ་འདྲཝ་བཟུམ་ཅིག་འབད་བ་ཅིན་ཏེ་ཁོང་ཆ་ཁྱབ་གཞན་ལུ་གནོད་པ་བསྐྱེད་ནི་གི་དོན་དུ་ལུ་ སྐྱེ་བ་ཡོད། ཁོང་ཚུ་ལུ་གནོད་པ་རྐྱབ་མི་ཨིན་ཟེར་ཁྱོད་ཆ་ཁྱབ་ཀྱི་འདོད་པ་འདི་ག་དེ་སྦེ་འཐད་ནི་སྨོ། དེ་མི་འཐད་པས་གསུངསམ་མས། དེ་ཚེ་སྐྱེ་བར་འདོད་པ་གང་། ད་ཨ་ནི་འབད་ནི་དེ་གིས་གཙོ་བོ་ཟེར་མི་དེ་དང་བདག་ཤེས་རིག་སྐྱེས་བུ་ཟེར་མི་དེ་ཚུ་སེམས་ཅན་གཞན་ལུ་གནོད་པ་དང་བར་ཆད་རྐྱབ་མི་རང་དབང་དུ་གྲུབ་པ་བདེན་པར་གྲུབ་པའི་གི་ཆོས་ཉིད་དུ་མེད་ཟེར་གསུངསམ་མས། འོང་ཡ། ད་ཨ་ནེམ་ཅིག་གིས་བདག་དང་གཙོ་བོ་ཐུན་མོང་དུ་དགག་པ་ཟེར་མི་དེ་ཞུ་ཚར་ཡི། ད་གཉིས་པ་བདག་རྟག་པ་བྱེ་བྲག་ཏུ་དགག་པ་ཟེར་མི་དེ་ཨིན། ད་བདག་ཤེས་རིག་གི་སྐྱེས་བུ་དེ་ད་མ་བྱེ་བྲག་སྦེ་མ་དམིགས་བསལ་གྱིས་སྦེ་བཀག་ནི་ཨིན་པས། དང་པོ་འདི་བཀག་པ་འདོད་པ་ལ་ཡང་ལོངས་སྤྱོད་བྱ་དགག་པ་དང་འབྲས་བུ་སྐྱེད་བྱེད་དགག་པ་ཟེར། ད་ད་ཅི་ཞུས་པ། བདག་ཤེས་རིག་གི་སྐྱེས་བུ་དེ་ལོངས་སྤྱོད་པ་པོ་ཟ་བ་པོ་ཨིན་ཟེར་ཁོང་ཆ་ཁྱབ་ཀྱིས་འདོད་པས་ཟེར། དེ་ལས་གཅིག་དེ་རྟག་པ་ཨིན་པ་ཡང་འདོད་པས་ཟེར་ད་ཅི་ཞུས་པ་སྨོ། བདག་ཤེས་རིག་སྐྱེས་བུ་གི་ཁྱད་ཆོས་ཤེས་འོངམ་ད་ལུ། ད་ཨ་ནཱ་ལུ་དང་པོ་ད་བདག་ཤེས་རིག་གི་སྐྱེས་བུ་དེ་ལོངས་སྤྱོད་པ་པོ་ཟ་བ་པོ་ཡང་མེན་པས་ཟེར་མ་སྟོན་ནི་ཨིན་པས། ཡུལ་ལ་རྟག་ཏུ་གཡེང་འགྱུར་བས། འགག་པར་འགྱུར་བའང་མ་ཡིན་ནོ་ཟེར། ད་ཨ་ནི་ཤོ་ལོ་ཀ་གཉིས་ག་ཅི་རུང་ཚིག་རྐང་གཉིས་ཀྱིས་ཏེ་ད་བདག་ཤེས་རིག་གི་སྐྱེས་བུ་ཟེར་མི་དེ་ལོངས་སྤྱོད་པ་པོ་ཟ་བ་པོ་ཨིན་ཟེར་མི་དེ་མི་འཐད་པས་ཟེར་ཕར་ཞིནམ་ལས་ཕར་བཀག་རྐྱབ་མས་ཟེར་ཞུ་ནི་ལགས། ད་དེ་ཡང་ག་དེ་སྨོ། ཡུལ་ལ་རྟག་ཏུ་གཡེང་འགྱུར་བས་ཟེར་ག་ལས། ད་མུ་སྟེགས་པ་ཁྱོད་ར་ཆ་ཁྱབ་ཀྱིས་འདོདཔ་མས། བདག་ཤེས་རིག་གི་སྐྱེས་བུ་ཟེར་མི་དེ་ལོངས་སྤྱོད་པ་པོ་ཟ་བ་པོ་ཨིན་ཟེར་འདོདཔ་མས། དེ་སྦེ་འབད་བ་ཅིན་གསུངསམ་མས། ད་ཡུལ་ལ་རྟག་ཏུ་གཡེང་འགྱུར་བས་ཟེར་ག་ལས། ད་ཡུལ་ལོངས་སྤྱོད་བྱེད་ཀྱི་ཡུལ་གཟུགས་སྒྲ་དྲི་རོ་རེག་བྱ་ཟེར་འདོད་ཡོན་ལྔ་གི་ཆོས་ཅིག་ཡོདཔ་སྨོ། ད་ཨ་ནི་ཡུལ་གཟུགས་ལྟ་བུ་ཅིག་ལུ་ཡང་ན་ཡུལ་སྒྲ་ལྟ་བུ་ཅིག་ལུ་ཡང་ན་ཡུལ་དྲི་ལྟ་བུ་ཅིག་ལུ་ཡང་ན་རོ་ལྟ་བུ་ཡང་ན་རེག་བྱ་ལྟ་བུ་གང་རུང་ཅིག་ལུ་ལོངས་སུ་སྤྱོད་དེ་གི་སྡོད་པའི་གི་སྐབས་སུ་ད་ཨ་ནི་ཕུད་རྡོག་གཅིག་ལུ་རྣམ་པར་གཡེང་སྟེ་གི་སྦེ་འགྱོ་ནི་ཨིན་པས། ག་ཅི་སྦེ་ཟེརཝ་ད་ལུ་ཏེ་ཁོ་རྟག་པ་ཨིན་པས་མེན་ན། ཏེ་རྟག་པ་ཨིན་པ་ཅིན་ཏེ་རེ་ཚེ་སྐབས་གཟུགས་ལུ་ལོངས་སུ་སྤྱོད། རེ་ཚེ་སྐབས་སྒྲ་ལུ་ལོངས་སུ་སྤྱོད། རེ་ཚེ་སྐབས་དྲི་ལུ་ལོངས་སུ་སྤྱོད་ཞིནམ་ལས་ཏེ་འགྱུར་བ་མེད་མེན་ན། ད་ཨ་ནི་འབདཝ་ད་ལུ་ཁྱོད་ཀྱིས་བདག་ཤེས་རིག་གི་སྐྱེས་བུ་དེ་ལོངས་སྤྱོད་པ་པོ་ཟ་བ་པོ་ཨིན་ཟེར་འདོདཔ་མས། དེ་འབད་བ་ཅིན་ཡུལ་ཕུད་རྡོག་གཅིག་ཡུལ་གཟུགས་ལྟ་བུ་ཅིག་ལུ་ལོངས་སུ་སྤྱོད་པ་ཅིན་ཨ་ནི་ཕུད་རྡོག་གཅིག་ལུ་ཏེ་རྣམ་པར་གཡེང་སྟེ་གི་སྦེ་སྡོད་ནི་ཨིན་པས། ཡུལ་ལ་རྟག་ཏུ་གཡེང་འགྱུར་བས། ཡུལ་གཟུགས་ལྟ་བུ་ཅིག་ལུ་རྣམ་པར་གཡེང་སྟེ་གི་སྦེ་འགྱོ་ནི་ཨིན་པས། དེ་འབད་ནི་དེ་གིས་འགག་པར་འགྱུར་བའང་མ་ཡིན་ནོ་ཟེར་ག་ལས། ད་ཨ་ནི་ཡུལ་ཕུད་རྡོག་གཅིག་ལུ་ཕར་གཡེང་ཞིནམ་ལས་དེ་ལས་ད་འདི་ལུ་ལོངས་སུ་མ་སྤྱོད་པ་གཞན་ལུ་ལོངས་སུ་སྤྱོད་པ་ལ་སོགས་པ་ཡང་མེད་པར་གྱུར་པ་དང་། འགག་པར་མེད་པ་དང་། ཡང་ན་ནི་འཇུག་པར་འགྱུར་བ། ཡུལ་གཞན་དག་ལུ་ལོངས་སུ་སྤྱོད་ནི་གི་ཆེད་དུ་ལུ་ཡང་འཇུག་པ་ཡང་མི་འོང་ནི་ཨིན་པས། ད་དཔེར་ན་ནི་གཟུགས་ལྟ་བུ་ལོངས་སུ་སྤྱོད་པའི་སྐབས་སུ་ཡུལ་གཟུགས་ལུ་ལོངས་སུ་སྤྱོད་པ་འཇུག་པ་དང་། དེ་ལས་ཕར་ཡུལ་སྒྲ་ལུ་ལོངས་སུ་སྤྱོད་པ་འཇུག་པ་ལ་སོགས་པ་མེད་པ་དང་། ཡང་ན་ནི་ཡུལ་ལོངས་སུ་སྤྱོད་ཞིནམ་ལས་དེ་ལས་ད་ལོངས་སུ་སྤྱོད་ཨ་ནེམ་ཅིག་གིས་བཏུབ་ཅི་ད་སྒྲ་ལུ་ལོངས་སུ་སྤྱོད་དགོ་པས་ཟེར་བའི་དགག་པ་ཨ་ནི་ཚུ་སྦེ་མེདཔ་འོང་ནི་མས། མེདཔ་ཐལ་ནི་མས། ག་ཅི་སྦེ་ཟེརཝ་ད་ལུ་ཏེ་ཁོང་རྟག་པ་ཨིན་པས་མེན་ན་གསུངསམ་མས། དེ་འབད་ནི་དེ་གིས་ད་ཁྱོད་ར་གི་བདག་ཤེས་རིག་གི་སྐྱེས་བུ་ཟེར་མི་དེ་ལོངས་སྤྱོད་པ་པོ་ཟ་བ་པོ་ཨིན་ཟེར་མི་དེ་ཡང་མི་འཐད་པས། ག་ཅི་སྦེ་ཟེརཝ་ད་ལུ་ཁོ་རྟག་པ་ཨིན་པས། རྟག་པ་ཨིན་པ་ཅིན་ཏེ་ད་ལོངས་ཕུད་རྡོག་གཅིག་ལུ་སྤྱོད་པས། དེ་ལས་ཨ་ནི་ལུ་རྣམ་པར་གཡེང་སྟེ་གི་སྦེ་དེ་ལས་གཞན་དེ་ཚུ་ལུ་ཡང་ལོངས་སུ་སྤྱོད་མི་ཚུགས་པ་ཐལ་ནི་གི་ཉེན་ཁ་འདུག་ཟེར། སྐྱོན་འདུག་ཟེར། དེ་འབད་ནི་དེ་གིས་ཁྱོད་ར་བདག་ཤེས་རིག་གི་སྐྱེས་བུ་ཟེར་མི་དེ་ལོངས་སྤྱོད་པ་པོ་ཟ་བ་པོ་ཨིན་པ་ཡང་མི་འཐད་པས་ཟེར་གསུངསམ་མས། དེ་ལས་ད་གཉིས་པ་འབྲས་བུ་སྐྱེད་བྱེད་དགག་པ་ཟེར། དེ་ལས་ཁོ་གིས་གསུངསམ་མས། ག་ཅི་ལོ། མུ་སྟེགས་པ་དེ་ཚུ་གིས་སླབ་མས། བདག་ཤེས་རིག་གི་སྐྱེས་བུ་ཟེར་མི་དེ་འགྲོ་བ་ཐམས་ཅད་ལུ་ཁྱབ་པ་ཡོད། དེ་འབད་ནི་དེ་གིས་འབྲས་བུ་སྐྱེད་མཁན་ཨིན་ཟེར་ད་ཅི་སླབ་ཅི་པ་སྨོ། ད་ཨ་ནི་དེ་ཡང་མི་འཐད་པས་ཟེར་གསུངསམ་མས་ད། ཅི་སྟེ་བདག་དེ་རྟག་ན་ནི། མཁའ་བཞིན་བྱེད་པ་མེད་པར་མངོན། རྐྱེན་དང་གཞན་དང་ཕྲད་ན་ཡང་། འགྱུར་བ་མེད་ལ་ཅི་བྱར་ཡོད། བྱེད་པའི་ཚེ་ཡང་སྔོན་བཞིན་ན། བྱེད་པས་དེ་ལ་ཅི་ཞིག་བྱ། དེ་ཡི་བྱེད་པ་དེ་ཡིན་ཞེས། འབྲལ་བར་འགྱུར་བ་གང་ཞིག་ཡོད། ད་ཨ་ནེམ་ཅིག་གི་ནང་འཁོད་ནང་ལུ་བདག་ཤེས་རིག་གི་སྐྱེས་བུ་ཟེར་མི་དེ་འབྲས་བུ་སྐྱེ་བར་བྱེད་པ་པོ་ཨིན་པ་ཡང་མི་འཐད་པས་ཟེར་ཞིནམ་ལས་ད་ཕར་བཀག་ནི་ཨིན་པས་ལགས། ཅི་སྟེ་ཟེར་ག་དེམ་ཅིག་སྦེ་ཟེརཝ་མས། བདག་དེ་ཟེར་བ་ཅིན་བདག་ཤེས་རིག་སྐྱེས་བུ་དེ་ཟེར། རྟག་ན་ནི་གལ་སྲིད་རྟག་པ་ཨིན་པ་ཅིན་ཟེརཝ་མས། ད་ཁྱོད་ཀྱིས་རྟག་པ་ཉིད་དུ་འདོད་པས་པ་ཟེརཝ་མས། རྟག་པ་ཨིན་པ་ཅིན་མཁའ་བཞིན་བྱེད་པ་མེད་པར་མངོན་ཟེར་ག་ལས། ནམ་མཁའ་བཟུམ་སྦེ་དོན་བྱེད་པ་པོ། དོན་བྱེད་པ། གཞན་ལ་གནོད་པ་བྱེད་པ་ལ་སོགས་པ་ མེདཔ་འོང་ནི་མས། ག་ཅི་སྦེ་ཟེརཝ་ད་ལུ་རྟག་པ་ཨིན་པས། དཔེར་ན་ནམ་མཁའ་ལུ་ལྟ་ཤིག་ཟེརཝ་མས། ནམ་མཁའ་དེ་རྟག་པ་ཨིན་པ། ཨ་ནི་འབདཝ་ལུ་བརྟེན་ཏེ་ཏེ་ད་གཞན་ལུ་གནོད་པ་བསྐྱལ་ཡི་ལོ། ས་བོན་ལུ་མྱུ་གུ་སྐྱེ་ཡི་ལོ་ཟེར་མི་ལ་སོགས་པ་མིན་འདུག་མེན་ན་ཟེར། ཨ་ནི་བཟུམ་སྦེ་ཁྱོད་ར་གི་བདག་ཤེས་རིག་སྐྱེས་བུ་དེ་ཡང་ད་དོན་བྱེད་པ་སེམས་ཅན་གཞན་ལ་གནོད་པ་བསྐྱལ་བ་ལ་སོགས་པ་ཡང་མེདཔ་འོང་ནི་མས། མིན་འདུག། ག་ཅི་སྦེ་ཟེར་བ་ཅིན་རྟག་པ་ཨིན་པས། ཁྱབ་པ་ཡོད། དཔེར་ན་ནམ་མཁའ་ལུ་ལྟ་ཤིག་ཟེརཝ་མས། འོང་ཡ། ད་རུང་ཡང་རྐྱེན་རྣམས་ཞེ་སྡང་ཕྲད་ན་ཡང་། ད་རུང་ཁོང་ཚུ་སླབ་མས། མུ་སྟེགས་པ་འདི་ཚུ་ག་ཅི་སླབ་སྨོ། མ་པ་བདག་ཤེས་རིག་སྐྱེས་བུ་ཁོ་རང་གི་ངོ་བོ་འདི་རྟག་པ་ཨིན། ཨིན་དེ་གིས་འབད་སོ་ཅི་རུང་རྐྱེན་མི་རྟག་པ་དང་ཕྲད་འོངམ་ད་ལུ་ཏེ་བདག་ཤེས་རིག་སྐྱེས་བུ་གིས་འབྲས་བུ་སྐྱེ་ཡི། དེ་ལས་ལོངས་སྤྱོད་པས། དེ་ལས་དོན་བྱེད་པས་ཟེར་སླབ་མས། བདག་ཤེས་རིག་སྐྱེས་བུ་འདི་ཁོ་རང་འདི་རྟག་པ་ཨིན། དེ་འབདཝ་ད་རྐྱེན་མི་རྟག་པ་དང་ཕྲད་འོངམ་ད་ལུ་ལོངས་སྤྱོད་པས། བྱ་བ་བྱེད་པས་ཟེར་སླབ་མས། ད་ཨ་ནི་འདི་ལུ་ད་རུང་བཀག་རྐྱབ་མས། རྐྱེན་རྣམས་གཞན་དང་ཕྲད་ན་ཡང་། འགྱུར་བ་མེད་ལ་ཅི་བྱར་ཡོད་ཟེར་ག་ལས། ད་བདག་ཤེས་རིག་སྐྱེས་བུ་རྟག་པ་དེ་རྐྱེན་གཞན་མི་རྟག་པ་དང་གཅིག་ཁར་ལུ་ཕྱད་དེ་གིས་འབད་སོ་ཅི་རུང་འགྱུར་བ་མེད་ལ་ཅི་བྱར་ཡོད་ཟེར་བ་ཅིན་བདག་ཤེས་རིག་སྐྱེས་བུ་གི་རང་བཞིན་འདི་ལུ་ཡང་འགྱུར་བ་དེ་མེདཔ་བཟུམ་ཅིག་འབད་བ་ཅིན་དེ་ལུ་ཁྱད་པར་ག་ཅི་ཟེར་མི་ཅིག་བཟོ་ནི་ཡོདཔ་སྨོ། ཁྱད་པར་ག་ཅི་བཟོ་ནི་མེད། དཔེར་ན་རང་བཞིན་གྱིས་རྟག་པའི་ནམ་མཁའ་འདི་ལུ་རྐྱེན་གཞན་ཏེ་ད་ག་ཅི་ལོ་ཆརཔ་དང་རླུང་མ་དང་དེ་ལས་གློ་བུར་གྱི་སྤྲིན་དང་ལ་སོགས་པ་ཏེ་ཕྱད་དེ་གིས་འབད་སོ་ཅི་རུང་ཁོ་བྱ་བ་ག་ཅི་ཡང་འབད་ནི་མིན་འདུག་མེན་ན། ཁོ་དེ་སྦེ་ར་སྡོདཔ་མས་མེན་ན་ཟེར། དཔེ་ཨ་ནི་བཟུམ་སྦེ་བདག་ཤེས་རིག་གི་སྐྱེས་བུ་གི་རང་བཞིན་དེ་རྟག་པ་ཨིན་པ་ལུ་བརྟེན་ཏེ་གནས་སྐབས་ཀྱི་རྐྱེན་མི་རྟག་པ་དང་ཕྲད་དེ་གིས་འབད་སོ་ཅི་རུང་ཁོ་ལུ་ཁྱད་པར་ཅིག་ག་ནི་ཡང་བཟོ་མི་ཚུགས། ཁོ་དེ་སྦེ་ར་སྡོད་འོང་ཟེར་མས། འགྱུར་བ་མེད་ལ་ཅི་བྱར་ཡོད་ཟེར་མས། ངོ་བོའམ་རང་བཞིན་ལུ་འགྱུར་བ་མེདཔ་བཟུམ་ཅིག་འབད་བ་ཅིན་རྐྱེན་གཞན་དང་གཅིག་ཁར་ཕྱད་དེ་གིས་འབད་སོ་ཅི་རུང་ཁོ་ལུ་ནུས་པ་ཅིག་དང་ཁྱད་པར་ཅིག་ག་ནི་ཡང་བཟོ་མི་ཚུགས། ཁོ་སྔར་ག་ཨིན་པ་དེ་སྦེ་ར་སྡོད་འོང་ཟེར་མས། དེ་འབད་ནི་དེ་གིས་བདག་ཤེས་རིག་སྐྱེས་བུ་འདི་རྐྱེན་གཞན་མི་རྟག་པ་དང་ཕྱད་དེ་གིས་འབད་སོ་ཅི་རུང་བྱེད་པ་པོ་ཨིན་པ། ལོངས་སྤྱོད་པ་པོ་ཨིན་པ་ལ་སོགས་པ་ཡང་མི་འཐད་པས་ཟེར་གསུངས་མས། དེ་བཟུམ་སྦེ་བྱེད་པའི་ཚེ་ཡང་སྔོན་བཞིན་ན། བྱེད་པས་དེ་ལ་ཅི་ཞིག་ཡོད་ཟེར་ག་ལས། ད་རུང་ཡང་རྐྱེན་གཞན་མི་རྟག་པ་དེ་ཚུ་གིས་བདག་ཤེས་རིག་གི་སྐྱེས་བུ་འདི་ལ་ཕྱད་ཞིནམ་ལས་ཕན་འདོགས་པ་བྱེད་པའི་གི་ཚེ་ཡང་སྔོན་བཞིན་ན་ཟེར་ག་ལས་ཧེ་མ་ག་ཨིན་པ་སྡོད་དེ་གིས་འབད་བ་ཅིན་སྡོད་པ་ཅིན་སྔོན་བཞིན་ན་ཟེར་བ་ཅིན་ད་རྐྱེན་གཞན་མི་རྟག་པ་དེ་ཚུ་གིས་བདག་ཤེས་རིག་སྐྱེས་བུ་འདི་ལུ་ཡང་ཕན་འདོགས་པ་དང་རྐྱེན་གཞན་དང་ཕྱད་ཞིནམ་ལས་འབད་བའི་གི་སྐབས་སུ་སྔོན་བཞིན་ན་ཟེར་ག་ལས་ཧེ་མ་བཟུམ་སྦེ་ར་འགྱུར་བ་མེད་པར་སྡོདཔ་ད་རུང་ཅིག་འབད་བ་ཅིན་བྱེད་པས་དེ་ལ་ཅི་ཞིག་བྱ་ཟེར་བ་ཅིན་རྐྱེན་གཞན་མི་རྟག་པ་ལ་སོགས་པའི་ཕྱད་ཞིནམ་ལས་འབད་ནི་དེ་གིས་འབད་འབད་དེ་ལུ་བདག་ཤེས་རིག་སྐྱེས་བུ་འདི་ལུ་ཡང་ཕན་ཐོགས་ག་ཅི་ཡོད། ག་ཅི་བཟོ་སྟེ་ཡོད། ག་ཅི་བཟོ་མ་ཚུགས་མེན་ན་ཟེར་མས། དེ་ལ་ཅི་ཞིག་བྱེད། ཁོ་གིས་ཁོང་ཆ་ཁྱབ་ཀྱིས་ག་ཅི་ཟེར་མི་དེ་འབད་ཚུགས་ཅི་ཟེར་མས། དེ་འབད་ནི་དེ་གིས་དེ་ཡི་བྱེད་པ་དེ་ཡིན་ཞིང་། འབྲལ་བར་འགྱུར་བ་གང་ཞིག་ཡོད། དེ་འབད་ནི་དེ་གིས་བདག་ཤེས་རིག་གི་སྐྱེས་བུ་གིས་དེ་ཡི་ཕན་འདོགས་པར་བྱེད་པ་རྐྱེན་ཨ་ནི་འདི་ཚུ་ཨིན་ཟེར་མི་དང་། དེ་ནས་བདག་ཤེས་རིག་སྐྱེས་བུ་གཉིས་ཀྱི་བར་ན་ལུ་ཕན་འདོགས་བྱེད་དང་ཕན་གདགས་བྱ་ཨ་ནི་ཨིན་ཟེར་བའི་གི་འབྲལ་བར་འགྱུར་བ་གང་ཞིག་ཡོད། ཁོང་གཉིས་ཀྱི་བར་ན་ལུ་འབྲལ་བར་འགྱུར་བ་ཅིག་ག་ཅི་ཡོད་ནི། ཕན་འདོགས་བྱེད་དང་ཕན་གདགས་བྱེད་ཀྱི་འབྲལ་བར་འགྱུར་བ་ཅིག་ག་ཅི་ཡོད་ནི། ག་ཅི་ཡང་མིན་འདུག། ག་ཅི་སྦེ་ཟེརཝ་ད་ལུ་ཕན་འདོགས་པ་པོ་གིས་ཕན་གདགས་བྱ་བདག་ཤེས་རིག་སྐྱེས་བུ་འདི་ལུ་ཕན་བཏགས་མི་ཚུགས་པས། ག་ཅི་སྦེ་ཟེརཝ་ད་ལུ་ཕན་འདོགས་པ་བྱེད་པ་པོ་དེ་གིས་ཕན་བཏགས་ཏེ་གིས་འབད་སོ་ཅི་རུང་ཁོ་རྟག་པ་ཨིན་པ་ལུ་བརྟེན་ཏེ་འགྱུར་བ་མེད་པ་ཁོ་ར་སྔར་ག་ཨིན་པ་སྡོད་པ་ཅིན་ཏེ་ཕན་འདོགས་པ་པོ་དེ་གིས་ཕན་ཡང་བཏགས་མི་ཚུགས་པས། དེ་འབད་ནི་དེ་གིས་ཕན་འདོགས་པ་པོ་དེ་ཨིན། ཕན་གདགས་བྱ་དེ་ཨིན་ཟེར་བའི་གི་ཁོང་གཉིས་ཀྱི་བར་ན་ལུ་ཏེ་འབྲལ་བར་འགྱུར་བ་ཅིག་ག་ཅི་ཡོད། ག་ཅི་ཡང་མིན་འདུག། དེ་འབད་ནི་དེ་གིས་ཕན་འདོགས་པ་བྱེད་པ་དང་ཕན་གདགས་བྱ་གཉིས་ཀྱི་བར་ན་ལུ་ཕན་འདོགས་བྱ་དང་གདགས་བྱེད་ཀྱི་འབྲལ་བར་འགྱུར་བ་ཡང་ག་ཅི་ཡང་མིན་འདུག་གསུངས། དེ་འབད་ནི་དེ་གིས་བདག་ཤེས་རིག་སྐྱེས་བུ་དེ་རྐྱེན་གཞན་མི་རྟག་པ་དང་ཕྱད་དེ་གིས་འབད་སོ་ཅི་རུང་ཏེ་འབྲས་བུ་སྐྱེད་བྱེད་ཡང་མེན་པས། རྐྱེན་ཡང་འབྲས་བུ་ཡང་སྐྱེད་མི་ཚུགས་པས། ཟ་བ་པོ་ཡང་མེན་པས། རྣམ་སྨིན་མྱོང་བ་པོ་ཡང་མེན་པས་ཟེར་གསུངས་མས། འོང་ཡ། དེ་འབད་ནི་དེ་གིས་བདག་ཤེས་རིག་སྐྱེས་བུ་ཟེར་མི་དེ་རང་དབང་དུ་གྲུབ་པའི་གི་གནོད་བྱེད། རང་དབང་དུ་གྲུབ་པའི་གི་བར་ཆད་རྐྱབ་མི་ཅིག་ལུ་ཡང་མིན་འདུག་ཟེར་གསུངས་མས། དེ་འབད་ནི་དེ་གིས་ང་བཅས་ལུ་གནོད་པ་རྐྱབ་མི་དང་བར་ཆད་རྐྱབ་མི་དེ་ཚུ་ག་ར་རྒྱུ་དང་རྐྱེན་ལས་ཚོགས་པ་མ་གཏོགས། རྐྱེན་ལ་ཚོགས་པ་ལ་བརྟེན་ནས་སྐྱེས་པ་མ་གཏོགས་རང་དབང་དུ་སྐྱེས་པའི་གི་གནོད་བྱེད། རང་དབང་དུ་སྐྱེས་པའི་གི་བར་ཆད་རྐྱབ་མི་ཅིག་འཇིག་རྟེན་ཁམས་གསུམ་གྱི་ནང་ན་ལུ་རྩ་དང་པོ་ལས་ར་མེད། དེ་འབད་ནི་དེ་གིས་རང་ལུ་གནོད་པ་དང་བར་ཆད་རྐྱབ་མི་ག་ར་རྒྱུ་དང་རྐྱེན་ལས་ཚོགས་པ་རང་དབང་མེད་པར་གནོད་པ་བསྐྱལ་དགོཔ་ཨིན་པ་ལུ་བརྟེན་ཏེ་དེ་ཚུ་ལུ་ཡང་ཙིགཔ་ཟ་དགོཔ་མེད་ཟེར་གསུངས་མས། ཡ་ད་གསུམ་པ་དོན་བསྡུ་བ། དེ་ལྟར་ཐམས་ཅད་གཞན་གྱི་དབང་། དེའི་དབང་གིས་དེ་དབང་མེད། དེ་ལྟར་ཤེས་ན་སྤྲུལ་ལྟ་བུའི། དངོས་པོ་ཀུན་ལ་ཁྲོ་མི་འགྱུར། ད་དོན་དག་བསྡུ་བཞག་ནི་སྦེ། ད་རང་དབང་མེད་པའི་གི་གནོད་བྱེད་ཀྱི་ཡུལ་ལ་ཁྲོ་བ་དགག་པ་དང་། དེ་ལས་རང་དབང་ཡོད་པའི་གི་གནོད་བྱེད་དགག་ཟེར་བའི་གི་དོན་དག་དེ་ཚུ་བསྡུ་བཞག་མས། ད་དེ་ལྟར་ཐམས་ཅད་གཞན་གྱི་དབང་ཟེར་ག་ལས་གོང་དུ་བཤད་པ་དེ་ལྟར་ཟེར། ད་རང་དབང་དུ་གྲུབ་པའི་གི་གནོད་བྱེད་རྩ་དང་པོ་ལས་མེད། དེ་འབད་ནི་དེ་གིས་ཙིགཔ་ཟ་མི་དགོ་ཟེར་བཤད་པ་དེ་ལྟར། ཐམས་ཅད་གཞན་གྱི་དབང་ཟེར་ག་ལས་ད་ནི་གནོད་བྱེད་བར་ཆད་རྐྱབ་མི་ཡོད་ཚད་ཐམས་ཅད་གཞན་གྱི་དབང་ཟེར་བ་ཅིན། དེ་ལས་ད་རྒྱུ་རྐྱེན། རྒྱུ་དང་རྐྱེན་ཚོགས་པ་གཞན་གྱི་དབང་ལས་བརྟེན་ཏེ་གི་དེ་བྱུང་བ་ཡིན། དེའི་དབང་གིས་དེ་དབང་མེད་ཟེར་ག་ལས། དེ་ལས་ད་གནོད་བྱེད་སྐྱེད་པར་བྱེད་པའི་གི་རྐྱེན་ཉོན་མོངས་པ་དེ་ཚུ་དེ་ཡང་དེ་སྔ་མ་སྔ་མ་ལ་བརྟེན་ནས་རྒྱུ་རྐྱེན་སྔ་མ་སྔ་མ་ལ་བརྟེན་ནས་ཕྱི་མ་ཕྱི་མ་བྱུང་བ་ཡིན། དེ་འབད་ནི་དེ་གིས་རྐྱེན་ལུ་ཡང་རང་དབང་དུ་གྲུབ་པའི་གི་ཆོས་ཅིག་མེད། རྐྱེན་དེའི་སྐྱེད་པར་བྱེད་པའི་གི་གང་ཟག་གནོད་བྱེད་དེ་ཚུ་ཡང་རང་དབང་དུ་གྲུབ་པའི་མེད། ཨ་ནི་འབད་ནི་དེ་གིས་བསྐྱེད་བྱ་འབྲས་བུ་དེ་དང་སྐྱེད་བྱེད་ཀྱི་རྐྱེན་གཉིས་ཆ་ར་རང་དབང་དུ་གྲུབ་པའི་གི་ཆོས་ཅིག་མེད། དེ་ལྟར་ཤེས་ནས་སྤྲུལ་ལྟ་བུ། ཨ་ནི་སྦེ་སྐྱེད་པར་བྱེད་པའི་གི་རྐྱེན་དང་བསྐྱེད་པར་བྱ་བའི་གི་ཆོས་འབྲས་བུ་གཉིས་ཆ་ར་རང་བཞིན་དུ་གྲུབ་པ་མེད་པ་བདེན་པར་གྲུབ་པ་མེད་པ་ཧ་གོ་ཞིནམ་ལས་དེ་ལྟར་ཤེས་ནས་ཧ་གོ་ཞིནམ་ལས་སྤྲུལ་ལྟ་བུ་ཟེར་ག་ལས་སྒྱུ་མ་མཁན་གྱིས་སྤྲུལ་བཞག་པའི་གི་སྒྱུ་མ་མཁན་གྱིས་བཟོ་བཞག་པའི་གི་དཔེར་ན་རྟ་དང་གླང་པོ་ཆེ་དང་འདྲ་བ། རང་བཞིན་དུ་གྲུབ་པ་མེད་པ་ཨ་ནི་བཟུམ་ཨིན་པ་ཤེས་ཞིནམ་ལས་དངོས་པོ་ཀུན་ལ་ཁྲོ་མི་འགྱུར། ད་དངོས་པོ་གི་ཆོས་ཡོད་ཚད་ག་ཅི་ར་ཡོད་དེ་གི་འབད་སོ་ཅི་རུང་དེ་ཚུ་ལུ་ཡང་ཙིགཔ་ཟ་དགོཔ་མེད། མི་ལུ་ཡང་ཙིགཔ་ཟ་དགོཔ་མེད། ཤིང་དང་རྡོ་ལུ་ཡང་ཙིགཔ་ཟ་དགོཔ་མེད། ས་ཆུ་མེ་རླུང་འབྱུང་བཞི་དང་བཅས་པ་ག་ལུ་ཡང་ཙིགཔ་ཟ་དགོཔ་མེད། དེ་ཚུ་ག་ར་མནོ་བསམ་བཏང་། དེ་ལས་གནོདཔ་ཅིག་བཀལ་དགོ་པས་ཙིགཔ་ཟ་དགོ་པས་ཟེར་མནོ་བསམ་བཏང་ཞིནམ་ལས་གནོད་པ་བཀལ་མི་ག་ཡང་མེད། དེ་ཚུ་ག་ར་རང་དབང་མེད་པ་རྐྱེན་གྱི་དབང་དུ་ཐལ་ཞིནམ་ལས་ཏེ་ང་བཅས་ལུ་ཡང་གནོད་པ་བཀལ་བར་ཆད་རྐྱབ་སྦེ་འབདཝ་མ་གཏོགས་གཅིག་པོ་ལུ་ད་རང་དབང་ཡོད་ཞིནམ་ལས་ད་ཁོ་ལུ་གནོད་ཅིག་བཀལ་གེ་ནོ། ཁོང་ལུ་བར་ཆད་ཅིག་རྐྱབ་གེ་ནོ་ཟེར་བའི་གི་ཆེད་དུ་གཉེར་མནོ་བསམ་ངན་པ་བཏང་ཞིནམ་ལས་ཏེ་ཙིགཔ་ཟ་ག་ཅི་ལུ་གནོད་པ་བཀལ་མི་དང་བར་ཆད་རྐྱབ་མི་ཅིག་ག་ཡང་མེད། དེ་ཚུ་ག་ར་རྐྱེན་ལས་བརྟེན་ཏེ་གི་སྦེ་རང་དབང་མེད་པ་གཞན་གྱི་དབང་དུ་ཐལ་ཞིནམ་ལས་དེ་ལས་ང་བཅས་ལུ་བར་ཆད་རྐྱབ་འོངམ་མ་གཏོགས་གཅིག་པོ་ལུ་ཏེ་ད་ད་ཅི་ཞུ་དོ་བཟུམ་སྦེ་རང་དབང་ཡོད་པའི་གི་ཐོག་ལས་ཏེ་བར་ཆད་རྐྱབ་པ་ལ་སོགས་པ་དེ་ག་ཡང་མེད། དེ་འབད་ནི་དེ་གིས་ཏེ་ཙིགཔ་ཟ་དགོཔ་མེད། དཔེར་ན་སྒྱུ་མ་མཁན་གྱིས་བཟོ་བཞག་པའི་གི་རྟ་དང་གླང་པོ་ཆེ་བཟུམ་སྦེ་ཨིན། དེ་འབད་ནི་དེ་གིས་ཆོས་ཡོད་ཚད་ཐམས་ཅད་ལུ་ཁོང་ཁྲོ་བར་བྱ་བར་རིགས་པ་མ་ཡིན་ནོ། ད་ཙིགཔ་ཟ་མ་བཏུབ་ཨིན། དེ་འབད་ནི་དེ་གིས་དེ་ཚུ་མནོ་བསམ་བཏང་ཞིནམ་ལས་རང་ལུ་ཡང་གནོད་པ་དང་བར་ཆད་ག་དེ་སྦེ་རྐྱབ་སྟེ་གི་འབད་སོ་ཅི་རུང་རང་ལུ་སྡུག་བསྔལ་དེ་ཚུ་ག་དེ་སྦེ་བྱུང་སྟེ་གི་འབད་སོ་ཅི་རུང་དེའི་སྐབས་སུ་ཙིགཔ་མ་ཟ་བར་འབད་ཞིནམ་ལས་བཟོད་པ་སྒོམ་སྟེ་གི་སྡོད་དགོ། ད་ཨ་ནི་དེ་ཚུ་ག་ར་བཟོད་པ་སྒོམ་པའི་གི་ཐབས་ཨིན་ཟེར་ཞུ་ནི། ད་ཨ་ནི་དེ་ཚུ་ཐུགས་ཁར་བསྣམས་ཞིནམ་ལས་ཏེ་རང་ལུ་སྡུག་བསྔལ་བྱུང་བའི་སྐབས་སུ་ཏེ་ད་ཁོང་མི་ཁྲོ་བར་ད་ཙིགཔ་མ་ཟ་བར་སྡོད་དགོ་ཟེར་ཞུ་ནི། ཨ་ནི་ཐབས་ལམ་དེ་ཚུ་རང་གིས་དུམ་གྲ་རེ་དུམ་གྲ་རེ་ཐོས་པ་སྦེ་དེ་གི་ཐོག་ལུ་མནོ་བསམ་ཡང་ཡང་བཏང་སྟེ་གི་སྦེ་ཞུ་ཚུགས་པ་ཅིན་ཏེ་བཟོད་པ་སྒོམ་ནི་ལུ་དཀའ་ངལ་དེ་ཚུན་ཚོད་ར་ཅིག་མི་འབྱུང་ཟེར་ཞུ་ནི་ཨིན་ལགས། འོ་ཡ། ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ། ད་ནངས་པ་ལས་འཕྲོ་མཐུད་དེ་མར་ཕུལ་འོང་ཟེར་ཞུ་ནི་ཨིན་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། དུས་གསུམ་གཤེགས་པ་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གི་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི།